སྐུ་གཟུགས་བཟང་པོ་དང་ཏེ་ནཱ་ལས་མར་རྒྱང་མཐོང་གཟིགས་མི་ཡོངས་ལུ་དང་པ་ར་ཏེ་ད་རེས་ཟླཝ་12པའི་གི་ལོ་གསར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་ནང་ཕུལ་མི་ཚུ་གི་གྲས་ཁ་ལས་ཏེ་ཚེ་དབང་ང་གིས་སྦེ་ད་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ཚུ་ག་རའི་ཁ་ཐུག་ལས་ད་རུང་ཚར་གཅིག་ཏེ་ལོ་གསར་བཀྲ་ཤིས་བདེ་ལེགས་དང་འབྲེལ་ཏེ་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་དུས་ཚོད་ཏེ་རེས་གཟའ་མིག་དམར་ལས་ཚུར་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱི་ད་ནཱ་ལས་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཚུ་ཕུལ་ནི་འགོ་བཙུགས་ཡི། ད་འདི་གི་དམིགས་ཡུལ་དང་དམིགས་དོན་འདི་ཚུ་མ་གཞི་དུས་ཚོད་ལས་ར་ཏེ་ང་བཅས་ཀྱིས་ལོག་ཅི་ར་ཞུ་ཚར་ཡི་ལགས། ད་རུང་ཚར་གཅིག་ད་ང་རའི་ཁ་ཐུག་ལས་གཙོ་བོ་ར་ང་བཅས་ར་ཏེ་རྫོང་ཁག་འབད་རུང་འདྲ་རང་གི་རྒེད་འོག་འབད་རུང་འདྲ་ཏེ་རང་གི་གཡུས་སྒོ་གི་མི་འདི་ཚུ་གིས་ཏེ་རང་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ལེགས་ཤོམ་སྦེ་ཏེ་ངོ་ཤེས་ནི་དང་དེ་ལས་འདི་ནང་དོན་ཉིད་ལས་ཏེ་ད་རེས་ནངས་པ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་དང་འདོད་ཅན་གྱི་མི་ངོམ་ཏེ་གཅིག་བ་གཅིག་དྲག་གཅིག་བ་གཅིག་ཏེ་ལྕོགས་གྲུབ་ཡོད་མི་ཙང་ཙང་ཏེ་གྱངས་ཁ་གི་ཐད་ལས་འབད་རུང་མང་སུ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་ལུ་གདམ་ཁ་ལེ་ཤ་འདུག། དེ་འབདཝ་ད་ང་བཅས་མི་ཏེ་གདམ་ཁ་རྐྱབ་ནི་གི་དོན་ལུ་ཏེ་མི་གི་ཁོང་ར་གི་ཏེ་འདི་ནང་ལུ་ཏེ་ཁྱད་ཆོས་དང་འདི་ཚུ་ག་དེ་སྦེ་ཡོད་ག་ལྕོགས་གྲུབ་ག་དེ་སྦེ་ཡོད་ག་ཏེ་མི་འདི་གི་ཏེ་བསམ་སྤྱོད་འདི་ཚུ་ག་དེ་སྦེ་ཡོད་ག་འདི་ཚུ་ཏེ་ང་བཅས་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་འདི་གིས་ཏེ་ང་བཅས་ར་ཏེ་གདམ་ཁ་རྐྱབ་ནི་གི་གོ་སྐབས་འདི་ཕུལ་ནི་གི་དོན་ལུ་སྦེ་ཏེ་ང་བཅས་ལས་རིམ་འདི་དེ་སྦེ་འགོ་བཙུགསཔ་ཨིན་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ཏེ་ངེ་གི་སྐུ་མགྲོན་འདི་ཏེ་ང་བཅས་ར་པདྨ་དགའ་ཚལ་རྫོང་ཁག་གཡུ་རུང་གི་རྒེད་འོག་ནང་ལས་ཏེ་ཨོ་རྒྱན་དབང་ཕྱུག་ཡོད་ཟེར་ཞུ་ནི། སངས་རྒྱས་དབང་ཕྱུག། དགོངསམ་མ་ཁྲེལ། སངས་རྒྱས་དབང་ཕྱུག་ཡོད་ལགས། ད་སངས་རྒྱས་དབང་ཕྱུག་གི་ཁ་ཐུག་ལས་ཏེ་ད་རེས་དུས་ཚོད་བཏོན་ཏེ་སྦེ་ཏེ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ལགས་སོ། ད་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ཞུ་ནི་མེད། ད་ངོ་སྤྲོད་ཁྱོད་རའི་ཁ་ཐུག་ལས་ད་ག་ཅི་ར་གསུང་ནི་ཡོད་རུང་དང་པ་ར་ཏེ་ངོ་སྤྲོད་གོ་སྐབས་འདི་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་སྤྱིར་འབྲུག་མི་ཡོངས་ལུ་དང་ཏེ་དམིགས་བསལ་གྱིས་འབད་བ་ཅིན་པདྨ་དགའ་ཚལ་གྱི་རྒེད་འོག་11གི་མི་སེར་འདི་ཚུ་ལུ་སྐུ་གཟུགས་བཟང་པོ་དང་འབྲེལ་ཏེ་ཏེ་ད་རེས་ལོ་གསར་12པ་གི་ལོ་གསར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་མ་གཞི་བདུན་ཕྲག་གཉིས་ཀྱི་སྔོན་མ་ཚར་གཅིག་ཕར་པདྨ་དགའ་ཚལ་ལུ་གི་མི་འདི་ཚུ་གི་གདོང་ཁ་ལུ་བཅར་ཡི་ལགས། ལགས། ངོ་སྤྲོད་འབད་ནི་དང་ཏེ་གནས་སྟངས་ག་དེ་སྦེ་ཡོད་ག་ཚར་གཅིག་བལྟ་བར་ལགས། ཏེ་འདི་སྒང་ཨིན་དེ་འབད་རུང་ར་ལོ་ལྟར་གྱི་ཚེས་10དང་དེ་ལས་ཆོས་དང་འབྲེལ་བ་གི་ཆོས་ཆ་ཨ་ནི་ཆོས་སྲོལ་འདི་ཚུ་འབད་དེ་གོ་སྒྲིག་འཐབ་སྟེ་དོན་འདི་གིས་གནམ་མེད་ས་མེད་ཏེ་མི་ག་ར་གཅིག་ཁར་ད་ཕྱད་ནི་གི་གོ་སྐབས་མ་ཐོབ་ཟེར་ཞུ་ནི་ཨིན་ལགས། ལགས། ཨིན་དེ་འབད་རུང་ར་ད་རེས་ནཱ་རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་གྱི་གོ་སྐབས་གནང་སྟེ་ད་རུང་ར་ལོག་སྟེ་ཡང་བསྐྱར་དུ་ཏེ་ངོ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ཏེ་ང་གིས་ཏེ་མི་ང་དང་གཅིག་ཁར་ཕྱད་མི་འདི་ཚུ་ལུ་འདི་ཏེ་དྲན་གསོ་བཟུམ་ཅིག་དང་ཏེ་མ་ཕྱད་མི་འདི་ཚུ་ལུ་འདི་གནས་ཚུལ་བཟུམ་སྦེ་ཏེ་ང་གིས་ངོ་སྤྲོད་འབད་བ་ཅིན་ང་གི་མིང་འདི་འབད་བ་ཅིན་སངས་རྒྱས་དབང་ཕྱུག་ཟེར་ལགས། ལགས། གཡུས་འདི་འབད་བ་ཅིན་སྤོ་རི་ལ་སྒོམ་གཙང་། དེ་ལས་རྒེད་འོག་འབད་བ་ཅིན་གཡུ་རུང་ལས་ཨིན་ཟེར་ཞུ་ནི་ལགས། ཏེ་འདི་དང་སྦྲགས་ཏེ་ད་རུང་ར་མིང་དང་མིང་གཅིག་གིས་ངོ་སྤྲོད་འབདཝ་ད་མི་བཏུབ་འོང་། དེ་ལས་རང་གི་ཤེས་ཡོན་དང་ཉམས་མྱོང་ཀྱང་ལགས། ཞུ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ཤེས་ཡོན་འབད་བ་ཅིན་ཏེ་མ་པ་ཏེ་ཨ་ནི་རང་གི་ཤེས་ཚད་འདི་ཏེ་ཤེས་ཚད་ཅིག་མེད་པ་ཅིན་ནཱ་བཅའ་མར་གཏོགས་ནི་གི་གོ་སྐབས་མིན་འདུག་ཟེར་ཞུ་ནི་ལགས། ལགས། ཏེ་མཐོ་རིམ་སློབ་གྲྭ་ཤེས་ཚད་འདི་མཐོ་རིམ་སློབ་གྲྭ་ཤེས་ཚད་འདི་སྤྱི་ལོ་1987ལུ་ལགས། ཤེས་རབ་རྩེ་ཀོ་ལེཇ་ལས་སྦེ་ཏེ་མཐར་འཁྱོལ་ཟེར་ཞུ་ནི་ལགས། ལགས། འདི་ཁ་སྐོང་ཤེས་ཡོན་འདི་ཤེས་རིག་འདི་འབད་བ་ཅིན་ཕར་ ISPC ཟེར་ International Statistical Program Center ཟེར་ས་ལས་ USA ལས་ཏེ་ལོ་གཅིག་གི་སྦྱོང་བརྡར་བརྡ་དོན་འཕྲུལ་རིག་ནང་ལུ་སྦེ་མཐར་འཁྱོལ་ཏེ་འོང་ཡི་ཟེར་ཞུ་ནི་ལགས། ལགས། འདི་གི་ཁ་སྐོང་གཙུག་སྡེ་གི་མཐོ་རིམ་ཤེས་ཚད་འབད་བ་ཅིན་ Commonwealth University ཟེར་ཕར་ UK ནང་ལས་སྦེ་མཐར་འཁྱོལ་ཟེར་ཞུ་ནི་ལགས། ལགས། ཏེ་ཉམས་མྱོང་འབད་བ་ཅིན་འཆར་གཞི་ལྷན་ཁག་གི་འོག་ལུ་བརྡ་དོན་འཕྲུལ་རིག་གི་ལས་སྡེ་ཅིག་འགོ་སྔོན་མ་ར་འགོ་བཙུགས་ཏེ་འདུག། འདི་གི་ནང་ལུ་ལོ་ངོ་13དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་ལས་སྡེ་འདི་ལས་ཁུངས་ལུ་འགྱུར་སྦེ་དེ་ལས་བརྒྱུད་འབྲེལ་ལྷན་ཁག་ནང་ལུ་གནས་སྤོ་ཞིནམ་ལས་དེ་ག་དེ་གི་འོག་ལུ་ལོ་བདུན་དེ་ཅིག་ཕྱག་ཞུ་ཡི་ཟེར་ལགས། རྒྱལ་ཡོངས་ཀྱི་ཉམས་མྱོང་འབད་བ་ཅིན་ ལོ་20་གི་ཉམས་མྱོང་ཡོད་ཟེར་ཞུ་ནི་ལགས། ལགས། དེ་ལས་2007་ལུ་མཉམ་འབྲེལ་མདོ་ཆེན་སྦེ་དགོངསམ་ཞུ་ཞིནམ་ལས་དེ་ལས་ང་ཡང་རང་གི་ཀོན་སལ་ཊེནཊ་ཟེར་སླབ་མི་འབྲེལ་གཏོགས་པ་སྦེ། ལགས་ལགས། ཏེ་རྒྱལ་སྤྱི་གི་ཡུ་ཨེན་ཨེ་སི་ཀོ་ལུ་ལོ་ཕྱེད་དང་གསུམ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། ལགས་ལགས། ཏེ་དེའི་འཕྲོ་མཐུད་དེ་ར་ཏེ་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ཟེར་ཨ་ནཱ་ལུ་གི་ཏེ་འབྲེལ་གཏོགས་པ་སྦེ་ལོ་ངོ་བདུན་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། ཏེ་ཉམས་མྱོང་འབད་བ་ཅིན་རྒྱལ་སྤྱི་དང་རྒྱལ་ཡོངས་བསྡོམས་ཏེ་འབད་བ་ཅིན་ལོ་ངོ་30་གི་ཉམས་མྱོང་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དང་པ་ར་ནཱ་གི་བརྒྱུད་འཕྲིན་འདི་ལགས་ནཱ་ངེའི་ཆ་རོགས་ཀྱིས་ལགས་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། ལགས། ད་ད་ལྟོ་ནཱ་གི་གསུང་ཐངས་འདི་ལུ་ང་བཅས་ཀྱིས་ཉན་སྦེ་འབདཝ་ད་ལུ་ད་ནཱ་གི་ཕྱག་དཔེ་འདི་ཚུ་དང་དེ་ལས་སྐུ་ཡོན་འདི་ཚུ་སྦོམ་སྦེ་ར་བྱང་ནུག། དེ་ནང་དོན་ཉིད་ལས་ང་བཅས་ར་གཞུང་གི་ནང་ལུ་ཏེ་ཕྱག་གི་ནང་མང་རབས་ཅིག་ར་བཞེས། དེ་ལས་ཏེ་རྒྱལ་སྤྱི་གི་ནང་ལུ་ཡང་གནམ་མེད་ས་མེད་ད་ནཱ་གིས་ད་ཕྱག་ལཱ་འདི་ཚུ་གནང་ནུག། ད་ང་བཅས་བཙག་འཐུ་གི་རིམ་པ་ཧ་ལམ་ད་ད་རེས་འབདཝ་ད་ད་རིམ་ཐེངས་གསུམ་དེ་ཅིག་ཨིན་མས་ལགས། ཨ་ནི་འབདཝ་ད་ཧེ་མ་གི་ཚུ་ནང་ལུ་ག་ཅི་སྦེ་བཅའ་མར་མ་གཏོགས་པས་ན། ད་ད་རེས་ཀྱི་འདི་ནང་ར་ཏེ་འདི་ནང་ཉིད་ལས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ནཱ་གིས་དང་འདོད་བསྐྱེད་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ད་ཨ་ནི་ཅིག་ཞུ་ད་ནི་ལགས། མ་པ་ཧེ་མ་ལས་ཧེ་མ་ཡང་སྲིད་ཚོགས་ཀྱི་ཨ་ནི་ནང་འདི་ཏེ་ག་ར་གིས་ང་ལུ་ཨ་ནི་བཅའ་མར་གཏོགས་ཟེར་ཨ་ནི་འཐུས་མི་ལེ་ཤ་ར་འོང་ཡི་ལགས། ལགས། ཏེ་ང་ར་གིས་ར་ཏེ་དང་འདོད་དང་བརྩོན་ཤུགས་མེད་ནི་འདི་གིས་ཨ་ནི་ནང་ལུ་ཏེ་ང་གིས་ལེགས་ཤོམ་སྦེ་ཏེ་ག་ཅི་སྨོ་ཟེར་བ་ཅིན་ཧེ་མ་ར་ཏེ་ཉམས་མྱོང་ཅིག་ཡང་དགོ་པས། ཏེ་སྲིད་ནང་ལུ་ཚོགསཔ་ད་ལུ་ཏེ་ལཱ་འཇམ་འཇམ་མེན་པས་ཟེར་འདི་གིས་འདི་ནང་ལུ་ང་གིས་དང་འདོད་མ་བསྐྱེད་ཟེར་ཞུ་ནི། ལགས། ད་རེས་འབདཝ་ད་ལུ་ཏེ་རང་གི་རང་དང་འབྲེལ་བའི་གི་ལྟ་རྟོག་ཚང་དང་ཏེ་གཡུས་ཁ་གི་ངོ་ཤེས་དྲན་ཤེས་དང་དེ་ལས་ཨ་ནི་འདི་ཚུ་གིས་ཏེ་ག་དེ་འབད་རུང་ར་འདི་ཅིག་འདི་འཐོན་དགོ་ཟེར་མནོ་སྦེ་ཏེ་ང་ཡང་འདི་ལས་ཏེ་དང་འདོད་དང་བརྩོན་ཤུགས་ཅིག་ཁོང་གིས་བསྐྱེད་ཞིནམ་ལས་ང་ཡང་ཏེ་ཨ་ནི་དང་འདོད་ཨ་ནི་དང་འདོད་ཅིག་ཨ་ནི་སྦེ་འགྱུར་ཏེ་འོང་ཡི་ཟེར། ལགས། ཏེ་ལོ་ཚད་འབད་རུང་ར་ཏེ་ཚད་གཞི་ཅིག་ནང་ལྷོད་ཞིནམ་ལས་ཏེ་མི་སེར་དང་གཞུང་གི་བར་ན་ལུ་ཏེ་ཕྱག་ཞུ་ནི་ཟེར་རུང་ར་ཨ་ནེམ་ཅིག་ཁར་ལུ་ཨིན་མས། འདི་ལོ་ཚད་འདི་ལས་བརྒལ་ཞིནམ་ལས་ཏེ་ཕྱག་ཞུ་ནི་གི་གོ་སྐབས་ཡང་མི་ཐོབ་འོང་། ཏེ་གོ་སྐབས་ཨ་ནི་འདི་དེ་ལས་ཏེ་ང་གིས་གོ་སྐབས་ལེན་ལེནམ་ཨིན་ཟེར་ཞུ་ནི། ལགས་ལགས། ད་འདི་ནང་དོན་ཉིད་ལས་ད་རེས་ཏེ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དེ་སྦེ་གདམ་ཁ་གནང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ད་ང་བཅས་ད་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གིས་མ་གཏོགས་ང་བཅས་སྲིད་ཚོགས་ནང་ཡང་བཅའ་མར་གཏོགས་ནི་གི་གོ་སྐབས་འདུག། ད་འདི་སྲིད་ཚོགས་ནང་ལུ་ཕར་སྤྲོ་བ་མ་ལེན་པར་རྒྱལ་ཡོངས་ཚོགས་སྡེ་ནང་ལུ་སྤྲོ་བ་ལེན་མི་འདི་ལགས། སྲིད་ཚོགས་ནང་ལུ་བཅའ་མར་མ་གཏོགས་མི་འདི་ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ཕྲང་ཨ་ནི་རང་གི་མི་དྲང་པོ་ཅིག་ཕྲང་ཕྲངམ་ཅིག་འབད་ཞིནམ་ལས་ཡ་ཇུ་ཡུ་ཇུ་ཨ་ནི་སྲིད་ཚོགས་ནང་ལུ་འབད་བ་ཅིན་ཨ་ཙི་ཅིག་ཡ་ཇུ་ཡུ་ཇུ་ལགས། ཐོན་མས་པ་ལགས། ལགས། ཨ་ནི་འདི་ཏེ་ད་རིས་ཕྱི་རུ་ར་ད་རིས་ད་ལྟོ་མི་གིས་ང་ལུ་གཡོ་སྒྱུ་ཅིག་སྦེ་སྟོན་འབད་རུང་ར་ནངས་པ་དྲོ་པ་ལོགམ་ང་ལས་ཕྲང་སྟེ་ར་སྡོད་འོང་ལགས། ག་ཅི་ཅིག་མི་ང་ཕྲངམ་ཅིག་འབད་ནི་འདི་གིས་ལགས། ཨ་ནི་ནང་འདི་ང་གིས་མ་པ་ལས་ར་ཏེ་ཕྱག་ཞུ་མི་ཚུགས་ནི་མས་ཟེར་མནོ་སྟེ་ཏེ་སྲིད་ཚོགས་ནང་ལུ་མ་འཛུལ་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ཏེ་ཚོགས་སྡེ་ནང་ལུ་འཛུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ཡང་ཏེ་སྲིད་ཚོགས་དང་འབྲེལ་བ་མེད་པའི་གི་ཨ་ནི་མེན་པ་ལགས། ཚོགས་སྡེ་འདི་ལགས། ཏེ་ཚོགས་སྡེ་འདི་ཨིན་ཅི་མིན་རུང་ར་ཏེ་རང་གི་ཏེ་རྒྱལ་ཁབ་འདི་རང་དབང་རང་བཙན་སྒྲིང་སྒྲི་སྦེ་བཞག་ནི་དང་སྲུང་སྐྱོབ་དང་ཉེན་སྲུང་འདི་ཚུ་སྒྲིང་སྒྲི་སྦེ་བཞག་ནི་གི་ཨ་ནི་འདི་ཏེ་ཚོགས་སྡེ་གི་འགན་ཁུར་དང་འགན་འཁྲི་བཟུམ་ཅིག་སྦེ་ང་གིས་མཇལཝ་མས་ལགས། ལགས། ག་ཅི་སྨོ་ཟེར་བ་ཅིན་ཁྲིམས་ལས་བརྟེན་ཏེ་ཏེ་ཨ་ནི་ཅིག་ལུ་རང་དབང་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྒྲིང་སྒྲི་སྦེ་བཞག་དགོ་པ་ཅིན་འདི་ཏེ་ཁྲིམས་ལས་བརྟེན་ཏེ་ཨིན་མས་ཟེར་ཏེ། ཏེ་མ་མི་སེར་ལུ་འབད་རུང་ར་ཏེ་ཞི་བདེ་དང་དགའ་སྐྱིད་བཞག་དགོ་པ་ཅིན་འདི་ཡང་ཏེ་ཁྲིམས་ལས་བརྟེན་ཏེ་ཨིན་མས་ཟེར། དེ་ལས་བརྟེན་ཏེ་ཏེ་ང་གིས་ག་དེམ་ཅིག་སྦེ་ཏེ་ཚོགས་སྡེ་ལུ་ཏེ་ཨ་ནི་ནང་ལུ་ག་དེ་བཙག་འཐུ་རེ་གྲུབ་པ་ཅིན་འདི་ལུ་བརྩོན་ཤུགས་བསྐྱེད་དེ་ང་གིས་ཨ་ནི་གི་མི་སེར་དང་གཞུང་གི་བར་ན་ལུ་ལེགས་ཤོམ་སྦེ་ཕྱག་ཞུ་མི་ཚུགས་ག་མནོ་སྟེ་ཏེ་ད་ཨ་ནི་ལས་བརྟེན་ཏེ་ཏེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ལགས། ལགས། ད་ཅི་ནཱ་གིས་ལོག་ཅི་ར་གསུངས་ཏེ་ད་ནཱ་གི་ཉམས་མྱོང་དང་དེ་ལས་སྐུ་ཡོན་འདི་ཚུ་ད་ ང་བཅས་ར་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་འབད་རུང་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ད་འདི་ཧེ་མ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ང་བཅས་དྲི་ལན་འབད་འབདཝ་ད་ལུ་ཁོང་ཚུ་གི་ཁ་ཐུག་ལས་ད་འདི་ནང་ལུ་ད་ང་བཅས་ར་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ཡོད་ལུགས་ཚུ་གི་སྐོར་ལས་ཏེ་ལོ་རྒྱུས་འདི་ཚུ་ལེ་ཤ་ར་གསུངས་མི་མས་ལགས། ཨ་ནི་འབདཝ་ད་ནཱ་གིས་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ད་ད་རེས་ང་བཅས་རྒྱལ་ཁབ་ཀྱི་གནས་སྟངས་ཅིག་ད་ང་བཅས་ད་རེས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་རྒྱལ་ཁབ་ཀྱི་བུ་ལོན་ལས་བརྟེན་པའི་གི་སྟབས་བདེཝ་མ་བདེཝ་གུ་ལྷོདཔ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། བུ་ལོན་འབདཝ་ད་ད་ལྟོ་ང་གིས་མཇལ་དོ་བཟུམ་འབད་བ་ཅིན་བུ་ལོན་འདི་མང་ཤོས་ར་ང་བཅས་ཀྱི་ནཱ་ང་བཅས་ཧའི་ཌྲོ་པ་ཝར་པྲོ་ཇེཀཊ་ལས་བརྟེན་ཏེ་ཨིན་མས་ཟེར། ཏེ་མ་པ་ཏེ་བུ་ལོན་ཅིག་མ་ལེན་པ་ཅིན་མི་སེར་ལུ་ཏེ་ཞབས་ཏོག་ཞུ་དགོ་པ་ཅིན་ཏེ་བུ་ལོན་འདི་ཨ་ཙི་རེ་འདི་མ་པ་ར་ཐོན་འོང་ལགས། ཏེ་བུ་ལོན་འདི་ཏེ་གནམ་མེད་ས་མེད་ཚད་མེད་པའི་གི་བུ་ལོན་འདི་ང་གིས་ཡང་གནམ་མེད་ས་མེད་མི་མཇལ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བུ་ལོན་མང་ཤོས་ར་ཧའི་ཌྲོ་པ་ཝར་པྲོ་ཇེཀཊ་ལས་བརྟེན་ཏེ་ཨིན་མས། འདི་ཏེ་རང་གཞུང་གིས་ར་ཁོ་ར་གི་ཐོན་ཁུངས་ལས་ར་ཐོབ་སྟེ་བཏབ་ཚུགསཔ་འོང་ཟེར་མནོཝ་མས་ལགས། ཏེ་འདི་བཟུམ་སྦེ་ཏེ་གོང་འཕེལ་གྱི་ཅ་ཆས་འདི་ཚུ་མ་པ་ལས་ར་ཏེ་གཞུང་གིས་གནང་དགོ་པ་ཅིན་འདི་ཏེ་བུ་ལོན་འདི་ཨ་ཙི་རེ་ཐོན་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གོང་འཕེལ་གྱི་ཅ་ཆས་ལས་བརྟེན་ཏེ་ད་རུང་ར་མཐུན་རྐྱེན་འདི་ཕར་ལས་ཨ་ནི་གིས་ར་ཐོན་འོང་ཟེར་མནོཝ་མས་ལགས། ཕར་བཏབ་ནི་གི་འདི་ལགས། ལགས། ལགས། ད་མ་པ་ད་ལྟོ་ནཱ་གིས་གསུངས་མི་འདི་ད་ང་བཅས་ར་ད་རང་སོ་གི་བསམ་འཆར་ཨིན་མས། ད་ལ་ལུ་ཅིག་གིས་འབད་བ་ཅིན་ང་བཅས་ད་རེས་ཀྱི་ཏེ་བུ་ལོན་འདི་འབད་བ་ཅིན་ད་ང་བཅས་ར་གློག་མེ་ལས་བརྟེན་པའི་གི་ཨིན་པས། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ཟད་འགྲོ་ལོགས་ཅིག་ཁ་ཐུག་ལུ་བཏང་སྟེ་གིས་སྦེ་ཏེ་ག་ར་ཏེ་གོང་དོ་ཅིག་ཏེ་གོང་དོ་འདི་ཚུ་ག་ར་ཏེ་ཧོན་ཅིག་ནང་བསྡིགས་བཞག་སྟེ་གིས་སྦེ་བུ་གི་ཏེ་དཔྱད་འདི་གུ་གཞི་བཞག་སྟེ་གིས་སྦེ་དེ་སྦེ་ལོ་རྒྱུས་སླབ་མི་ཐོནམ་མས། ནཱ་གིས་དེ་སྦེ་ཐུགས་བཞེད་མི་གནང་མས་ག་ལགས། ད་འདི་བུ་ལོན་འདི་ཚུ་ད་ང་བཅས་འདི་ང་བཅས་ཧའི་ཌྲོ་པ་ཝར་འདི་རྐྱངམ་ཅིག་མེན་པར་འབད་ཞིན་ན་ང་བཅས་གློག་མེ་འདི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་ཨ་ཙི་རེ་ད་ཐབས་ལམ་རེ་སྟོན་དགོ་པའི་གི་འདི་བཟུམ་གྱི་ད་གལ་སྲིད་ག་དེམ་ཅིག་སྦེ་ཏེ་ནཱ་བཙག་འཐུ་རེ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་འདི་ཚུ་སངས་ཐབས་དང་ཐབས་ལམ་གཞན་མི་འདི་ཚུ་གི་འདི་བཟུམ་གྱི་འཆར་གཞི་རེ་ག་དེ་སྦེ་ཡོད་ག་ཟེར་ལགས། ཨིན་ནི་འདི་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཏེ་གློག་མེ་ལུ་རྐྱངམ་ཅིག་ཤུགས་བཏོན་མ་སྡོད་པར་ཏེ་གཞན་ཁར་རྣམ་པ་སྣ་ཚོགས་སྦེ་ཨ་ནི་ཟད་འགྲོ་འདི་རྣམ་པ་སྣ་ཚོགས་སྦེ་བཏང་དགོཔ་ཅིག་འདུག་ཟེར། གོང་འཕེལ་གྱི་ཅ་ཆས་འདི་ཚུ་ལུ་བཏང་དགོཔ་འདུག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཕར་པདྨ་དགའ་ཚལ་ལུ་གི་གནས་སྟངས་བཟུམ་ཅིག་སྦེ་བལྟ་བ་ཅིན་ཕར་ལུ་ཚོད་བསྲེ་གི་རིགས་མ་འདྲཝ་ལེ་ཤ་སྐྱེ་ནི་འདུག་ལགས། དེ་འབདཝ་ད་ལུ་ཚོང་འབྲེལ་རྐྱབ་ནི་རྐྱབ་ས་མིན་འདུག་ལགས། ཉོ་མི་མིན་འདུག། ཕར་ལས་ཐོན་ཁུངས་ཡོད་རུང་ར་ཉོ་མི་མིན་འདུག་ལགས། ཏེ་ག་རི་ལམ་གུ་ལྷོདཔ་ད་ལུ་ག་རི་ལམ་ཅིག་ལེགས་ཤོམ་སྦེ་སྒྲིང་སྒྲིང་སྦེ་བཙུགས་གནང་བཏང་སྟེ་གཞུང་གིས་གནང་ད་རུང་ར་འདི་གིས་ཡང་ཕན་ནི་བཟུམ་ཅིག་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཐོན་ཁུངས་འུ་ར་ཕར་ལས་ཐོན་ས་ཡོད་རུང་ར་ཚོང་འབྲེལ་གྱི་ཨ་ནི་བཙོང་ས་མིན་འདུག་པ་ལགས། ཨ་ནི་གིས་ཏེ་མ་པ་ཏེ་ཐབས་ལམ་རྣམ་པ་སྣ་ཚོགས་སྦེ་ཨ་ནི་གཞུང་གིས་ཏེ་ཐུགས་རྗེ་གནང་སྟེ་ཨ་ནི་འབད་དགོཔ་འདི་འདུག་ཟེར་མནོཝ་མས་ལགས། ལགས། ནགས་ཚལ་ལས་འབད་རུང་ར་ག་ཅི་སྨོ་ཟེར་བ་ཅིན་2016གི་ཨ་ནི་གནས་ཚུལ་བལྟ་བ་ཅིན་ནང་འཁོད་ལུ་ང་བཅས་ཀྱིས་ཕར་ནང་འདྲེན་འབད་མི་འདི་40ཏི་རུ་ལས་ཨ་ནི་ཏི་རུ་ལས་འབད་བ་ཅིན་2.6བི་ལི་ཡོན་དེ་ཅིག་ནང་འདྲེན་འབད་ནུག་ལགས། ཏེ་ཕྱིར་ཚོང་ལས་འབད་བ་ཅིན་ཏེ་0.36ཟེར་ཨ་ནེམ་ཅིག་ལས་ཕར་ཕྱིར་ཚོང་མ་འབད་ལགས། ཏེ་ང་བཅས་ནཱ་ཏེ་ནགས་ཚལ་གྱི་འོང་འབབ་བཟོ་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་མནོཝ་མས་ལགས། ལགས། ད་ཨ་ནི་བཟུམ་སྦེ་ཏེ་ནགས་ཚལ་གྱི་འཕྲུལ་ཆས་འདི་ཚུ་དེ་ལས་ག་ཅི་ལོ་བཟོ་ཁང་འདི་ཚུ་ཨ་ནི་བཟུམ་སྦེ་བཟོ་ད་པ་ཅིན་འདི་ཏེ་འོང་འབབ་ཐོན་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་མནོཝ་མས་ལགས། ལགས། ད་རེས་ད་ང་ད་ཅི་ང་ཞུ་དོ་བཟུམ་སྦེ་ང་བཅས་ད་ཧ་ལམ་བཙག་འཐུ་རིམ་པ་གསུམ་དེ་ཅིག་གུ་ལྷོདཔ་མས་ལགས། ད་ད་རེས་ད་སྤྱི་ཚོགས་ཀྱི་བཙག་འཐུ་ཐེངས་གསུམ་པ་འགྱོ་བར་འགོ་འདྲེན་འཐབ་ནི་མས། ཨ་ནི་འབདཝ་ད་ལུ་ད་ད་རེས་བཙག་འཐུ་རིམ་ཐེངས་གཉིས་ཀྱི་ནང་ལུ་ནཱ་གི་ཁ་ཐུག་ལས་ད་ནཱ་ག་དེམ་ཅིག་སྦེ་ཧེ་མ་ལས་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ད་ཨ་ནེམ་ཅིག་ད་ང་ར་གིས་འབད་ཚུགས་ནི་མས། ད་ཁོང་གི་ཁ་ཐུག་ལས་ད་ད་རེས་ཀྱི་བཙག་འཐུ་གྲུབ་སྟེ་ཡོད་མི་ཚུ་གི་ཁ་ཐུག་ལས་ད་ཨ་ཙི་རེ་ད་འདི་ནང་ལུ་ད་ཁོང་གི་ཁ་ཐུག་ལས་འདི་ནང་ལུ་ཅིག་འབད་མ་ཚུགས་པའི་གི་གནས་སྟངས་ཨ་ནི་བཟུམ་རེ་འདུག་ཟེར་བའི་གི་ཐུགས་བཞེད་རེ་གནང་ནི་འདུག་ག་ལགས། ད་ག་དེམ་ཅིག་སྦེ་ནཱ་གི་ཁ་ཐུག་ལས་འབད་བ་ཅིན་འདི་ནང་ལུ་གནས་སྐབས་གསརཔ་དང་ཐབས་ལམ་གསརཔ་ཅིག་ག་བཟུམ་ཅིག་འོང་ནི་བཟུམ་སྦེ་ད་ང་བཅས་ར་ཁྲིམས་ད་གཙོ་བོ་ར་ད་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་བ་ལས་ཁྲིམས་བཟོ་དང་བསྐྱར་ཞིབ་ཀྱི་ཏེ་ཚོགས་ཁང་ལྟེ་བ་ཅིག་མས། ཨ་ནི་འབདཝ་ད་ག་དེ་སྦེ་ཐུགས་བཞེད་ཅིག་གནངམ་མས་ལགས་ནཱ་གིས་ལགས། མ་པ་ངོ་མ་ར་སྲིད་བྱུས་ལས་བརྟེན་ཏེ་ཏེ་གོང་འཕེལ་འདི་ག་ར་སྲིད་བྱུས་ལས་བརྟེན་ཏེ་འགྱོཝ་མས་སྨོ་ལགས། ཏེ་སྲིད་བྱུས་འདི་ར་ཨ་ཙི་ཅིག་ལེགས་ཤོམ་སྦེ་སྒྲིང་སྒྲིང་ཅིག་བཟོ་ཚུགས་པ་ཅིན་འདི་ཏེ་ ཨ་ཙི་ཅིག་མ་འདྲཝ་ཅིག་སྦེ་ཡར་རྒྱས་འགྱོ་འགྱོཝ་འོང་ཟེར་མནོཝ་མེན་པ་ལགས། ག་ཅི་སྨོ་ཟེར་བ་ཅིན་དཔྱེ་འབད་བ་ཅིན་ད་རེས་ནངས་པ་ཏེ་ཨ་ནི་ཕན་ཐབས་མེད་པའི་གི་ཨ་ནི་ཨའི་ཊི་ཨིན་མས་སྨོ་ལགས། ང་འདི་ཨའི་ཊི་གི་ཏེ་ཨིན་རུང་མེན་རུང་ར་ཁྱད་ཆོས་ཅིག་སྦེ་ཨིན་ལགས། ལགས། ཏེ་ད་ཨའི་ཊི་འདི་ཏེ་ཐབས་མེད་པའི་གི་ཨ་ནི་ནང་ད་གནས་སྟངས་ནང་ལྷོད་སོ་ནུག་པ་ལགས། ག་གོང་འཕེལ་ནང་འབད་རུང་ར་ག་ཅི་ནང་འབད་རུང་ར་ཨ་ནི་འདི་ར་ཨ་ནི་ནང་ལུ་ཏེ་ཨ་ཙི་ཅིག་བཙན་ཤུགས་ཨ་ནི་ནང་ལུ་ར་བསྐྱེད་ད་པ་ཅིན་ཏེ་གོང་འཕེལ་ལས་ཨ་ཙི་ཅིག་མ་འདྲཝ་ཅིག་སྦེ་མི་འགྱོ་ག་ཟེར་ཡང་མནོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ད་འཕྲུལ་ཆས་ཅིག་འབད་རུང་ར་ཨ་ནི་ད་ག་ཅི་ལོ་ཨའི་ཊི་འདི་ར་དགོ་པས་ལགས། ཏེ་གོང་འཕེལ་གྱི་ག་ཅི་ནང་འབད་རུང་ར་ཞབས་ཏོག་འདི་ཨའི་ཊི་གི་ཐོག་ལས་ར་བྱིན་དགོ་པས་པ་ལགས། ཕུལ་དགོ་པས་པ་ལགས། ཨ་ནི་འབད་ནི་འདི་གིས་ཨ་ནི་ང་བཅས་ཀྱི་བརྡ་དོན་འཕྲུལ་རིག་དང་ཨ་ནི་བརྒྱུད་འཕྲིན་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨེ་རིམ་ཨ་ནི་གཙོ་རིམ་ལས་སྒྲིག་སྟེ་འབད་བ་ཅིན་ཏེ་ཨ་ནི་ཨ་ཙི་ཅིག་གནམ་མེད་ས་མེད་ར་གཞུང་གིས་མ་གནང་མས་ཟེར་བའི་གི་ཨ་ནི་ཚོར་སྣང་ཅིག་ཡང་བྱུང་མས་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན། ལགས། ད་ནཱ་གིས་ད་ལྟོ་གསུང་ཡང་གསུངས་ཏེ་ང་བཅས་ར་ད་གློག་རིག་དང་ཡོངས་འབྲེལ་དང་འབྲེལ་བའི་གི་འཕྲུལ་ཆས་དང་འབྲེལ་བའི་གི་ནང་ལུ་ད་གཞུང་གི་ཁ་ཐུག་ལས་ད་ང་བཅས་ཀྱིས་དེ་སྦེ་ད་ལྟོ་མཇལ་ཏེ་འབདཝ་ད་ད་ད་རེས་ད་ལོ་ངོ་གཉིས་གསུམ་ཅིག་གི་ནང་ལུ་ར་ཏེ་རྒྱལ་ཁབ་གོང་འཕེལ་འགྱོ་ཚར་མི་དང་འདྲ་འདྲ་ར་ཏེ་འབད་དོ་བཟུམ་གྱི་ང་བཅས་ར་གི་ཚོར་སྣང་འདི་དེ་སྦེ་བྱུང་དོ་ལགས། ད་ད་ང་བཅས་ར་འགྲུལ་འཕྲིན་མས། དེ་ནང་དོན་ཉིད་ལས་གློག་རིག་འདི་ཚུ་མས། དེ་ནང་ད་ཧེ་མ་ལས་2G་དེ་ལས་3G་ད་རེས་ནངས་པ་ད་4G་གི་ཞབས་ཏོག་འདི་ཚུ་ཡང་ད་ཨ་ནི་སྦེ་ཐོབ་སྦེ་འབདཝ་ད་ང་བཅས་ཀྱིས་འདི་ཧ་ལམ་ད་གཞུང་གི་ཁ་ཐུག་ལས་མཛདཔ་མས་ཟེར་མནོཝ་མས། ད་ནཱ་འདི་ཚུ་ནང་ལུ་ཁྱད་ཆོས་མས། ད་ནཱ་གིས་འབད་བ་ཅིན་ད་འདི་ཚུ་ཅིག་ད་ད་རེས་བ་ལྷག་འདི་གིས་ཅིག་ད་གནས་སྐབས་གསརཔ་ཅིག་ག་དེ་སྦེ་ག་བཟུམ་ཅིག་འོང་ནི་བཟུམ་སྦེ་གཟིགསཔ་སྨོ་ལགས། ད་འདི་འོས་འབབ་ཅིག་ང་བཅས་ར་འབད་ཚུགས། ད་འདི་བཙུགས་པ་ལུ་ཏེ་ང་བཅས་ར་མི་ལོ་སྦེ་དགོ་པས། དེ་ལས་ཕར་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་དགོ་པས། ད་གཞུང་གིས་མ་མཛདཔ་འདི་མེན་སྨོ། ཨིན་རུང་ད་ཐབས་ཤེས་གནས་སྐབས་ཅིག་གསརཔ་ཅིག་འོང་ནི་བཟུམ་སྦེ་གཟིགསཔ་སྨོ་ག་ལགས། ག་དེ་སྦེ་འོང་ནི་མས་ལགས། ངོ་མ་ར་ཞབས་ཏོག་འདི་ནཱ་ལས་གཞུང་གིས་ག་དེ་ཅིག་བརྡ་དོན་འཕྲུལ་རིག་དང་གློག་ཨ་ནི་ད་ཨ་ནི་ནང་སྦྱིན་ད་འབད་རུང་ར་ངོ་མ་ར་མི་འདི་ཚུ་གིས་ལག་ལེན་འཐབ་མ་ཤེས་པ་ཅིན་ཏེ་དེ་ནི་འགྲོ་སོང་འདི་འཕྲོ་བརླག་འགྱོཝ་མེན་ན་མནོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་3G་4G་ཕར་གཡུས་ཁ་ལས་ཕར་ག་དེ་ཅིག་བཙུགས་ད་རུང་ར་ཁོང་གིས་ལག་ལེན་འཐབ་མི་ཤེས་པས་པ་ལགས། ད་ཨ་ནི་ལག་ལེན་འཐབ་ཤེས་ནི་གི་དོན་དག་ལས་ཏེ་སྦྱོང་བརྡར་འདི་ཏེ་ཨིན་ཅི་མིན་ཅི་བྱིན་དགོཔ་འདུག་ཟེར་ཏེ། ཏེ་ག་ཅི་སྨོ་ཟེར་བ་ཅིན་གཞུང་ལས་ཞབས་ཏོག་འདི་ག་དེ་ཅིག་ཏེ་བརྒྱུད་འཕྲིན་གུ་བྱིན་ད་འབད་རུང་ར་ཕར་ལས་ཏེ་ལག་ལེན་འཐབ་མ་ཚུགས་པ་ཅིན་འདི་ཚུ་ཡང་ཨ་ནི་འཕྲོ་བརླག་འགྱོཝ་མེན་ན་ཟེར་མནོཝ་མས་པ་ལགས། ཨ་ནི་འབད་ནི་གིས་ཏེ་སྦྱོང་བརྡར་འདི་ལུ་ཡང་ཏེ་ཨ་ནི་ཨིན་ཕ་ར་སི་ཊག་ཅར་རྐྱངམ་ཅིག་ལུ་ཏེ་གཙོ་བོ་མ་བཏོན་པར་ཏེ་སྦྱོང་བརྡར་ལུ་ཡང་ཏེ་མི་སེར་འདི་ཚུ་ལུ་བྱིན་དགོ་གཞུང་གིས་གནང་དགོ་ནི་མས་པ་ལགས། ལགས། ཏེ་ཨ་ནི་འབད་བ་ཅིན་ཏེ་གཞུང་གི་ཞབས་ཏོག་ག་དེ་ཅིག་བྱིན་རུང་ཁོང་གིས་ལག་ལེན་འཐབ་ཚུགས་ནི་མས་ལགས། ལགས། ཏེ། ལགས་ལགས། ད་ནཱ་པདྨ་དགའ་ཚལ་རྫོང་ཁག་ནང་ལས་མས། ཨ་ནི་འབདཝ་ད་ལུ་ད་ང་བཅས་ར་པདྨ་དགའ་ཚལ་རྫོང་ཁག་བཟུམ་ཅིག་འབད་བ་ཅིན་ད་ནཱ་གི་ཁ་ཐུག་ལས་ད་ག་དེམ་ཅིག་སྦེ་ཏེ་ནཱ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་རྫོང་ཁག་ནང་ལུ་ཁྱོད་རའི་ཁ་ཐུག་ལས་ད་ཐབས་ཤེས་གནས་སྐབས་གསརཔ་ག་བཟུམ་གྱི་འཆར་གཞི་ར་ཡོད་གོ་ལགས། ད་འབད་ནི་ཨིན་པ་ཅིན་འདི་ནང་ལུ་ད་མི་སེར་འདི་ཚུ་འབྲེལ་བ་འཐབ་སྟེ་གིས་འབདཝ་ད་ག་ཅི་ར་འབད་དགོཔ་བཟུམ་སྦེ་གཟིགསཔ་མས་ལགས། གཅིག་འདི་ང་བཅས་ཕར་པདྨ་དགའ་ཚལ་ལུ་ང་ཁ་ཙ་ཁ་ཉིནམ་ཨ་ནི་སྦེ་ཡུལ་ཤུལ་འདི་བལྟཝ་ད་ལུ་ཕར་སྡོད་མི་འདི་ཚུ་འདི་ག་ར་ཨ་རྒས་དང་ཨང་རྒས་ཕོ་རྐྱང་མོ་རྐྱང་ཙང་ཙང་ར་འདུག་ལགས། ལགས། ད་རེས་ནངས་པ་འདི་དྲག་པས། དགུན་ལུ་ཏེ་སི་ཀུལ་གྱི་ཆུ་ཊི་ཡོད་ནི་འདི་གིས་ཨ་ལུ་འདི་ཚུ་ཕར་འདུག། དེ་འབདན་ཏེ་ཕར་སྒོ་ཕྱུགཔ་འདི་ཚུ་འདི་ག་ར་ནཱ་ལས་ཕར་ར་ཨིན་མས་ལགས། ལགས། ཏེ་གཡུས་ལ་ལུ་ཅིག་ནང་ལུ་མང་ཤོས་ར་གུང་སྟོང་ཡང་ཐོན་སོ་ནུག་ལགས། ལགས། ཏེ་གུང་སྟོང་ཐོནམ་སྒང་ལས་ཏེ་ང་བཅས་ཀྱི་རྒྱལ་ཁབ་ཀྱི་ཉེན་སྲུང་དང་སྲུང་སྐྱོབ་ལུ་ཡང་ཨ་ཙི་ཅིག་ཐོ་ཕོག་མས་པ་ལགས། ཏེ་གུང་སྟོང་མ་ཐོན་ནི་གི་དོན་དག་ལས་ཕར་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གཞུང་གི་རྒས་ཕོགས་ཟེར་ཏེ་ཕོགས་རེ་ཨ་ཙི་རེ་ཏེ་གནང་པ་ཅིན་ཁོང་ར་ཕར་སྡོད་ནི་གི་ག་ཅི་སྨོ་ཟེར་བ་ཅིན་མི་ཨ་རྒས་ཨང་རྒས་ཐོནམ་སྒང་ལས་མི་ཚེ་འདི་མ་པ་ལས་སྐྱོང་དགོ་པས་སྨོ་ལགས། ལགས། མི་ཚེ་སྐྱོང་ནི་གི་ཏེ་སྐྱོང་དགོ་པ་ལུ་ཏེ་ལཱ་འབད་དགོ་པས། ཁེ་ཀོ་གི་ཁེ་ཀོ་མེད་ཞིནམ་ལས་ཏེ་ལཱ་འབད་ས་ར་མིན་འདུག་ལགས། དེ་ལས་ཏེ་ཐབས་མེད་པར་ཏེ་ཨ་ལུ་འདི་ཚུ་གིས་རྟིང་བདའ་སྟེ་ར་ཏེ་འོང་མི་གི་ཏེ་དོན་དག་ཅིག་ནི་ལས་བརྟེན་ནི་མེན་ན་སྨོ་ཟེར་མནོཝ་མས་པ་ལགས། ལགས་ལགས། ཨ་ནི་འབད་ནི་འདི་གིས་ཏེ་རྒས་ཕོགས་ཅིག་ཏེ་མི་ཨ་རྒས་ཨང་རྒས་འདི་ཚུ་ལུ་ཕོགས་རེ་བྱིན་ད་པ་ཅིན་ཏེ་ཨིན་ཅི་ཨིན་ནི་འདི་མ་པ་པདྨ་དགའ་ཚལ་ལས་བྱུངམ་མས་ལགས། ཏེ་ཨ་ནི་ཁེ་ཕན་འདི་རྒྱལ་ཁབ་ག་ ཨ་ནི་ནཱ་འབྲུག་རྒྱལ་ཁབ་ཨ་ནི་ག་ར་ལུ་ཕན་ནི་གི་ཨིན་མས་པ་ལགས། ལགས་ལགས། ཡར་ལ་སོ་མཐོ་ས་གི་མི་འདི་ཚུ་ཏེ་པདྨ་དགའ་ཚལ་གྱི་མི་འདི་ཚུ་བཟུམ་སྦེ་ཏེ་ཨ་ལུ་འདི་ཚུ་གི་རྟིང་བདའ་སྟེ་འགྱོ་བ་ཅིན་ཏེ་སྲུང་སྐྱོབ་དང་ཉེན་སྲུང་ལུ་ཐོ་ཕོག་ནི་མས་པ་ལགས། ཏེ་ཨ་ནི་བཟུམ་སྦེ་ཕོག་སྟེ་འཛིན་ད་པ་ཅིན་འདི་གནང་ད་གཞུང་གིས་གནང་ད་པ་ཅིན་འདི་ཏེ་ཁོང་ལུ་ཨ་ནི་གི་ལུ་བརྟེན་ཏེ་ཏེ་བཟའ་ནི་གི་ཕར་ཨ་ནི་གུང་སྟོང་ཡང་མི་ཐོན་ནི་གི་ཨ་ནི་ཁེ་ཕན་འདུག་ཟེར་ཞུ་ནི་ལགས། ལགས། ཏེ་ང་གིས་འབད་བ་ཅིན་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཏེ་གཅིག་འདི་ཨ་ནི་ལུ་ཏེ་མ་པ་གྲོས་འཆར་ཟེར་པོརོ་པོ་ཟལ་ཟེར་སླབ་སྨོ་ལགས། ཨ་ནི་ཅིག་ཏེ་ཨིན་ཅི་མིན་ཅི་ཏེ་བཙུགས་ནི་གི་སྦེ་ཏེ་བསམ་འཆར་ཡོད་ཟེར་ཞུ་ནི་ལགས། ལགས། ད་ཧེ་མ་ལས་ཀྱི་ང་བཅས་ར་བཙག་འཐུ་གྲུབ་སྟེ་ཡོད་མི་གི་ཏེ་འཐུས་མི་ཚུ་གི་ཁ་ཐུག་ལས་འདི་ནང་ལུ་གསུང་གྲོས་མ་གནངམ་བཟུམ་སྦེ་མཇལཝ་སྨོ་ག་ལགས། ད་ང་བཅས་ཀྱིས་འདི་འདི་ཚུ་གི་ལོ་རྒྱུས་ང་བཅས་ར་ད་ཁྲོམ་ཁ་ལས་ད་ང་བཅས་གཡུས་ཁ་ལས་ཁྲོམ་ཁ་ལུ་གནས་སྤོ་འོང་མི་དང་དེ་བཟུམ་སྦེ་ད་ང་བཅས་གུང་སྟོང་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི་ལགས། ང་བཅས་ཀྱིས་ཧེ་མ་ལས་ད་འདི་ཚུ་ད་ཧེ་མ་གི་ཚུ་གིས་ཐུགས་བཞེད་མ་གནངམ་ད་དེ་སྦེ་འདི་མེན་པས། ཨ་ནི་འབདཝ་ད་ལུ་ད་ནཱ་གིས་ཨ་ནི་འདི་འབད་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ལགས། ད་འདི་ད་དེ་སྦེ་འགྱོ་ནི་འདི་རང་སོ་མི་གིས་ཐོབ་པར་འོང་མས། ག་གིས་བཀག་ཐབས་མི་ཆོག་པས། ཏེ་གོ་སྐབས་ག་ཏེ་ཡོད་ས་ར་འགྱོ་དགོ་པས། ཨ་ནི་འབདཝ་ད་ལུ་འདི་ཚུ་ད་ནཱ་གིས་ད་འདི་ཚུ་བསམ་འཆར་འདི་ཚུ་བཀོད་དེ་གིས་སྦེ་འབད་རུང་འདི་གི་ཁྲིམས་ལུགས་ཅིག་བཟོ་སྟེ་གིས་ར་འབད་དེ་འབད་རུང་འདི་ཚུ་ཧ་ལམ་ཅིག་ང་བཅས་མི་གིས་རང་སོའི་ཐོབ་དབང་ལས་བརྒལ་བ་མི་འགྱོ་ག་ཟེར་བའི་གི་ང་ར་གི་དོགས་པ་ཨིན་ལགས། ག་དེ་སྦེ་ཆགས་སྨོ་ལགས་ནཱ་གིས། ང་གིས་འདི་ཨ་ནི་ལུ་འདི་གནམ་མེད་ས་མེད་འོས་འབབ་འདུག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་གཞུང་གིས་འབད་རུང་ར་ཐུགས་བསམ་བཞེས་དགོཔ་འོང་ལགས། ཏེ་གུང་སྟོང་ཐོན་པའི་སྒང་ལས་ཏེ་དེ་ལས་ལོ་གཅིག་གཉིས་ཅིག་གི་རྒྱབ་ཁ་ལས་ཁྱིམ་རམ་རམ་འགྱོ་འོང་ལགས། ཁྱིམ་རམ་འགྱོ་འོང་ལས་ཏེ་མི་འདི་ཚུ་གིས་མ་པ་ལས་ར་གཡུས་ཁ་ལུ་ལོག་འོང་ནི་གི་ཨ་ནི་གོ་སྐབས་མིན་འདུག་ལགས། ཨ་ནི་འབད་ནི་འདི་གིས་རང་གི་ཕ་རང་གི་ཨ་པ་དང་ཨའི་རྒན་ཤོས་འདི་ཚུ་ཕར་ཡོད་པ་ཅིན་འདི་ཏེ་ལོ་རེ་རེ་གཉིས་གཉིས་ཀྱི་བར་ན་ལུ་ཁོང་ཡང་ཆུ་ཊི་འོང་ནི་འདུག་ལགས། ཏེ་ཆུ་ཊི་འོངམ་ད་ར་ཕྱི་ཁ་ལས་ཁོང་ཡང་ཏེ་ཕར་སྡོད་ནི་གི་ཁྱིམ་རེ་ཡོདཔ་ད་འདི་ཏེ་ཤུལ་ལས་འོང་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཕར་གཡུས་ཁ་ལུ་ཐོན་ཁུངས་འདི་ག་ཅི་འདུག་ལགས། ཐོན་ཁུངས་འདི་མ་བཏུབ་བཏུབ་སྦེ་ཏེ་གོང་འཕེལ་གྱི་ཅ་ཆས་འདི་ཚུ་འདི་ག་ར་སྤྲོད་དེ་འདུག་ལགས། ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་ཨ་ལུ་འདི་ཚུ་ཏེ་གཞོནམ་འདི་ཚུ་གིས་ཕར་ལུ་མ་འོང་མི་འདི་ངོ་མ་ར་ཏེ་ནཱ་ལུ་གཡོག་ཆམ་ཆིམ་རེ་འབད། ཨ་ནི་འབད་ནི་གི་ཏེ་ད་ཕར་ལོག་སྟེ་འོང་མ་བཏུབ་མི་གི་དོན་དག་ཅིག་འདི་གིས་ཨིན་མས་པ་ལགས། དེ་ལས་ཏེ་ཕར་ཨ་རྒས་ཨང་རྒས་ཙང་ཙང་ལུས་སོ། དེ་ལས་གཡུས་སྟོངམ་ཐོན། འབད་བའི་སྒང་ལས་ཏེ་ཉེན་སྲུང་དང་སྲུང་སྐྱོབ་ལས་ཏེ་ཉེན་ཁ་ཕོག་ནི་གི་འདུག་ཟེར་ཞུ། ལགས། ལགས། ནཱ་གིས་ཅིག་ཨ་ནི་ད་ང་བཅས་ར་ལུང་ཕྱོགས་གོང་འཕེལ་འདྲ་མཉམ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ང་བཅས་བེ་ལེནསི་རི་ཇི་ནཱལ་ཌི་ཝེ་ལོབ་མེནཊ་གུ་ལགས། ལུང་ཕྱོགས་ཨ་ནི་ཅིག་ད་འདི་ཚུ་ཅིག་ཐུགས་བཞེད་གནང་དགོཔ་ཁག་མི་ཆེ་ག་ལགས། ད་ང་བཅས་ཀྱི་ད་གཞུང་གི་ཁ་ཐུག་ལས་ཏེ་མི་ཡོད་ཚད་ཅིག་ལུ་ཕོགས་གནང་ནི་ཟེརཝ་ད་ད་ང་བཅས་ནཱ་ཧེ་མི་ནང་ག་དེ་སྦེ་ཡོད་ག་དེ་བལྟ་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གུ་ཅིག་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། གཙོ་བོ་ར་ང་གིས་འདི་མནོ་བསམ་ཨ་ནཱ་སྦེ་བཏང་བལྟཝ་ད་འདི་ཏེ་ཨ་ནི་ང་བཅས་ཀྱི་ཕར་རྒེད་འོག་ནང་ལས་ཕར་མཐུན་རྐྱེན་ནཱ་འདྲན་འདྲ་ནཱ་ཐིམ་ཕུག་དང་མར་ཁྲོམ་ཁ་ཁྲོམ་སྦོམ་ཚུ་དང་གཅིག་ཁར་འདྲན་འདྲ་སྦེ་བྱིན་མ་ཚུགས་རུང་ར་ཨ་ཙི་ཅིག་དཔྱེ་འབད་བ་ཅིན་མར་ཁུ་བླུག་ས་ཅིག་ག་རི་འབད་བ་ཅིན་ལགས། ཏེ་ག་རི་རི་ཊ་ཡར་རེ་པང་ཅར་འགྱོ་བ་ཅིན་ཏེ་ཨ་ནི་གི་བཅོ་ཁ་རྐྱབ་ནི་གི་ཨ་ནི་ཅིག་འདི་དང་འདྲཝ་སྦེ་དེ་ལས་ཕར་ཚོང་རྐྱབ་ནི་གི་ལགས། ག་ཅི་སྨོ་ཟེར་བ་ཅིན་ཕར་གཡུས་ཁ་ལས་ཕར་ཏེ་ད་ཅི་སླབ་ད་ཅི་ཞུ་དོ་བཟུམ་སྦེ་ཏེ་ཐོན་ཁུངས་འདི་ལེ་ཤ་འོངམ་འདུག་སྨོ་ལགས། དེ་ལས་ཚོང་འབྲེལ་གྱི་ཨ་ནི་གོ་སྐབས་ག་ཏེ་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་ཏེ་སཔ་ལའི་ཨེནཌ་ཌི་མཱནཌ་ཨིང་ལིཤ་གིས་འབད་བ་ཅིན་སཔ་ལའི་ཨེནཌ་ཌི་མཱནཌ་ཟེར་སླབ་མས། ཏེ་སཔ་ལའི་འདི་ལེ་ཤ་འོང་མས་ལགས། ཏེ་ཌི་མཱནཌ་མེད་པའི་སྒང་ལས་ཏེ་མི་འདི་ཚུ་གིས་ཏེ་གོང་འཕེལ་མ་བྱུང་མི་ར་ཨ་ནི་སྦེ། ཨ་ནི་འབད་ནི་འདི་གིས་ཏེ་རུ་རལ་རི་ཝའི་ཊ་ལའི་ཟེ་ཤཱན་ཟེར་ཨིང་ལིཤ་གིས་འདི་ཨ་ནི་ལགས། ཨ་ནི་བཟུམ་ཅིག་གི་གཞུང་གི་ཐུགས་བསམ་ཨ་ནི་བཟུམ་ཅིག་བཞེས་ད་པ་ཅིན་ཏེ་ཌི་ཝེ་ལོབ་ཨ་ནི་གོང་འཕེལ་འདི་ཏེ་འདྲ་མཉམ་སྦེ་འགྱོ་ནི་བཟུམ་ཅིག་སྦེ་མནོཝ་མས་ལགས། ཨ་ནི་ ལགས་ལགས་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཚང་ས་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཅིག་ད་ང་བཅས་ད་ལྟོ་གི་ལོ་རྒྱུས་འདི་ཚུ་ད་ང་བཅས་ལུང་ཕྱོགས་གོང་འཕེལ་དང་དེ་བཟུམ་སྦེ་གཞན་དང་གཞན་ཡང་ང་བཅས་ད་རྒྱལ་ཁབ་དང་འདི་ཚུ་གི་བུ་ལོན་དང་ཨ་ནི་ཚུ་གི་ལོ་རྒྱུས་ལེ་ཤ་སླབ་ཅི། ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་པ་དང་འདི་ཚུ་ནང་ལུ་ཐད་ཀར་དུ་ཁྱོད་ར་གི་ཁ་ཐུག་ལས་ད་བཅའ་མར་གཏོགས་ཚུགས་ནི་བཟུམ་ཅིག་དང་དེ་ཏེ་ནཱ་གིས་དེ་འབད་མི་འདི་ལུ་འབད་ནི་གི་འོས་འབབ་དང་གོ་སྐབས་ཏེ་འབད་ཐག་ཆོད་པའི་གི་ལམ་ལུགས་ཅིག་བཟུམ་སྦེ་མཇལཝ་སྨོ་ག་ལགས། ད་ལྟོ་ང་བཅས་ནཱ་ལོ་རྒྱུས་སླབ་མི་འདི་ཚུ་ལགས། མ་པ་ཏེ་ཚ་གྱང་འདི་ཚོགས་སྡེ་གི་ཚ་གྱང་འབག་དགོ་པས་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་གཞུང་སྐྱོང་གི་འདྲ་མཉམ་དང་དྲང་བདེན་སྦེ་མ་འབད་བ་ཅིན་ཏེ་སྲིད་ཀྱི་དབང་ལུ་འགྱུར་ནི་གི་ཉེན་ཁ་འདུག་པ་ལགས། ལགས། ཏེ་ཚོགས་སྡེ་གི་འགན་འཁྲི་འདི་ར་ཏེ་སྤྱི་བདེ་ལྟ་རྟོག་པ་སྦེ་གཞུང་གིས་ག་དེ་སྦེ་མཛད་དོ་ག་མ་མཛད་དོ་ག་དེ་ལུ་དྲན་གསོ་ཕུལ་ནི་ཡང་ཏེ་ཚོགས་སྡེ་གི་འགན་འཁྲི་བཟུམ་སྦེ་ཚོརཝ་མས་པ་ལགས། ལགས། དེ་དང་འཁྲིལ་ཏེ་ད་རུང་ར་གཞུང་སྐྱོང་འདི་ཚུ་གིས་ཁོང་གིས་ཁས་བླངས་གསལ་བསྒྲགས་འབདཝ་མས་པ་ལགས། ཏེ་ཁས་བླངས་གསལ་བསྒྲགས་འདི་ཚུ་ཡང་ཚུལ་དང་ལྡནམ་སྦེ་ཏེ་མི་སེར་འདི་ཚུ་ལུ་ཕུལ་ཚུགས་ནུག་ག་མ་ཚུགས་ནུག་ག་དེ་ཡང་ཏེ་བསྐྱར་ཞིབ་དང་རྩིས་བདའ་ཅིག་ཡང་བཏང་ནི་གི་ཏེ་ནཱ་ཚོགས་སྡེ་གི་འགན་འཁྲི་བཟུམ་སྦེ་ཚོརཝ་མས་པ་ལགས། ལགས་ལགས་ལགས། ད་ང་བཅས་ཚོགས་སྡེ་གིས་ཁས་བླངས་གསལ་བསྒྲགས་ཕུལ་དགོ་ལགས། ནཱ་གིས་ག་དེ་སྦེ་ཕུལ་དོ་ལགས། ཁས་བླངས་གསལ་བསྒྲགས་འདི་ཚུ་ལགས། ང་གིས་ཁས་བླངས་གསལ་བསྒྲགས་འདི་དབང་ཆ་ལས་བརྒལ་ཏེ་ང་གིས་མ་པ་ལས་ར་མི་ཞུ་ཟེར་ཞུ་ནི་ལགས། ལགས། མི་སེར་འདི་ཚུ་ལུ། ཨིན་རུང་མེན་རུང་ར་ཚོགས་སྡེ་གི་འགན་འཁྲི་འདི་ཁྲིམས་བཟོ་འབད་ནི་དང་བསྐྱར་ཞིབ་འདི་ཚུ་སྲིད་བྱུས་ལེགས་བཅོས་འབད་ནི་གི་ཨིན་མས་ཟེར་ཏེ། དེ་ལེགས་བཅོས་འབད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་གིས་འདི་མ་པ་སྔོན་མ་གི་འདི་ཚུ་ཡང་མཛད་ཡང་མཛད་མཛདཔ་འོང་། ཏེ་ང་ར་གི་བསམ་འཆར་འབད་བ་ཅིན་ཏེ་ག་དེ་སྦེ་ཏེ་འབད་དགོཔ་སྨོ་ཟེར་བ་ཅིན་མི་དང་གཅིག་ཁར་ཁྲིམས་འདི་ཏེ་ནཱ་བཞུགས་ཁྲི་གུ་ཏེ་བཞུགས་ཞིནམ་ལས་ཏེ་ཁྲིམས་བཟོ་ནི་གི་འདི་མེན་པས། འདི་གིས་ཏེ་མི་སེར་ལུ་མི་ཕན་འོང་ཟེར་མནོཝ་མས་ལགས། ལགས། ཏེ་མི་སེར་ལུ་ཕན་དགོ་པ་ཅིན་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་དགོ་པས་པ་ལགས། ཏེ་གྲོས་བསྟུན་འབད་འབད་ཁྲིམས་བཟོ་ཞིནམ་ལས་ད་རུང་ར་ལོག་སྟེ་ཡར་ཁྲིམས་ཨ་ནི་བཟུམ་སྦེ་གྲོས་འཆར་ཨ་ནི་བཟུམ་སྦེ་གྲོས་འཆར་ཨ་ནི་བཟུམ་སྦེ་འཐེན། དེ་གིས་ད་རུང་ར་བཏུབ་པས་ག་མི་སེར་འདི་ཚུ་ལུ་གི་ཐུགས་ཁར་བབ་མས་ག་མི་བབ་མས་ག། ག་ཅི་སྨོ་ཟེར་བ་ཅིན་ཁྲིམས་འདི་ཚར་གཅིག་བཟོ་ཞིནམ་ལས་ཏེ་ཨ་རྟག་ར་གནས་སྡོད་ནི་གི་མེན་མས་པ་ལགས། ལེགས་བཅོས་འབདཝ་འབད་ས་སྡོད་ནི་གི་མེན། ཨ་ནི་འབད་ནི་འདི་གིས་ང་གིས་འདི་ད་འདི་གི་གོ་སྐབས་ལེན་ཞིནམ་ལས་མི་སེར་དང་ཚུ་དང་གཅིག་ཁར་གྲོས་བསྟུན་འབད། ཁོང་ལུ་ཏེ་བརྡ་སྤྲོད་འབད། ཨིན་ན་མེན་པས། ཨ་ནི་འདི་ཨ་ནི་སྦེ་གྲོས་འཆར་འདི་ཨ་ནི་སྦེ་འདུག། དེ་གིས་བཏུབ་པས་ག་མི་བཏུབ་པས་ག། ལེགས་བཅོས་འབད་བ་ཅིན་ག་དེ་སྦེ་འབད་དགོ་པས་ག་ཟེར་ཏེ་གོ་ཤེས་ཉན་ཤེས་དང་ཚུ་དང་གཅིག་ཁར་ཏེ་ལེགས་ཤོམ་སྦེ་ཏེ་གྲོས་བསྟུན་འབད་ཞིནམ་ལས་ཏེ་ཨ་ནེ་སྦེ་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་ཚོགས་སྡེ་གི་འགན་འཁྲི་འདི་གཅིག་འདི་ཏེ་ཕར་མི་སེར་དང་གཞུང་གི་བར་ན་ལུ་ཟམ་བཟུམ་སྦེ་ཏེ་ཕྱག་ཞུ་དགོ་པས་ལགས། ལགས་ལགས་ལགས། ད་ཧ་ལམ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་འདི་ཚུ་ག་ར་ཞུ་ཚར་ལགས། ད་ནཱ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་སྐར་མ་གཅིག་དང་གཅིག་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ཏེ་པདྨ་དགའ་ཚལ་གྱི་མི་སེར་འདི་ཚུ་ལུ་ཏེ་འདེམས་ངོ་ཐོབ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ཕྱག་ཞུ་ས་ཕྱག་འཚལ་ས་རྟེན་ཟེར་སྦེ་ཏེ་མེན་པས་ཟེར། རང་གི་བྱ་རོགས་སྦེ་ཐོབ་མས། ཏེ་བྱ་རོགས་འདི་སྒྲིང་སྒྲིང་དགོ་ལགས། ལགས། ཏེ་སྒྲིང་སྒྲིང་དགོ་མི་འདི་ཏེ་སྒྲིང་སྒྲིང་འདི་མི་ག་བཟུམ་ལུ་སྒྲིང་སྒྲིང་ཡོད་སྨོ་ཟེར་བ་ཅིན་ཏེ་མི་སེར་དང་གཞུང་གི་བར་ན་ལུ་ལེགས་ཤོམ་སྦེ་ཕྱག་ཞུ་མི་ཅིག། དེ་ལས་སྒྲིང་སྒྲིང་འདི་ག་ཅི་ལུ་བརྟེན་ཏེ་གཞི་བཞག་སྨོ་ཟེར་བ་ཅིན་གཅིག་འདི་ཉམས་མྱོང་ལུ་ར་གཞི་བཞག་དགོ་པས་ལགས། ལགས། དེ་ལས་གཅིག་འདི་རང་གི་རིག་པ་ཨིན་མས། ཏེ་གསུམ་པ་ཟེརཝ་ད་ལུ་ཏེ་མི་གི་སྤྱོད་ལམ་ཡང་བལྟ་དགོ་པས་ལགས། ཨ་ནི་འདི་ཚུ་ལུ་བལྟ་སྟེ་འབད་ཞིནམ་ལས་ནཱ་གི་བཙག་འཐུ་ཚོགས་རྒྱན་བཙུགསཔ་ད་ལུ་འདི་ལུ་ར་རག་ལས་དགོ། ཆོས་སྡེ་ཚུ་གིས་དེ་སྦེ་ར་མཛད་གནང་འོང་མེན་ན་ཟེར་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་གིས་དུས་ཚོད་བཏོན་བྱོན་གནང་སྟེ་ནཱ་གི་བསམ་འཆར་འདི་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་ཞུ་ནི། ད་ནཱ་ལས་མར་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་ནི། ཏེ་བར་མཚམས་འདི་ལེན་ཞིནམ་ལས་ཏེ་ད་མ་ད་རུང་ངེའི་ཆ་རོགས་ཏེ་བསོད་ནམས་སྟོབས་རྒྱས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ལྷུན་རྩེ་རྫོང་ཁག་སྒང་ཟུར་རྒེད་འོག་ལས་ཏེ་དང་འདོད་ཅན་གྱི་མི་ངོམ་ཀུན་དགའ་དཔལ་འབྱོར་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་གཟིགས་ཚུགས་ཞུ་ནི། ཏེ་ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ།